གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། ལགས་སོ། ད་རེས་ད་ང་བཅས་ར་རྒྱལ་བ་བློ་བཟང་བསྟན་འཛིན་རྒྱ་མཚོ་གིས་གསུངས་གནང་བའི་གི་ལེགས་བཤད་བློ་གསར་མིག་འབྱེད་ཟེར་མི་ཅིག་འདུག། ད་ཨ་ནི་གནམ་མེད་ས་མེད་ང་བཅས་ར་སྤྱིར་བཏང་གི་འཇིག་རྟེན་པ་ཚུ་ལུ་ཕན་ཐོགས་ནི་ཨིནམ་ལས་ཏེ་ང་གིས་ནཱ་ལས་མར་གོ་བ་ཅིག་བཤད་དེ་ཞུ་ནི་གི་སྤྲོ་བ་ཅིག་བསྐྱེད་དེ་ཡོད་ཟེར་ཞུ་ནི་ཨིན། ཨ་ནི་གི་གོ་བ་ཅིག་བཤད་དེ་འབད་བ་ཅིན་ང་བཅས་ར་འཇིག་རྟེན་གྱི་འཇིག་རྟེན་མི་སྐྱ་ཚུ་གིས་ཡང་ཏེ་ཧ་གོ་ནི་མས། ཏེ་ཨ་ནི་སྦེ་འབད་ནི་དེ་གིས་ང་གིས་ནཱ་ལས་མར་ཆུང་ཀུ་ཅིག་ནཱ་ལས་མར་གོ་བ་ཅིག་ཞུ་གེ་ཟེར། ཆོས་བྱེད་པའི་རྒྱུ་མཚན་ཟེར་མི་ད་ཆོས་འབད་དགོ་པའི་གི་རྒྱུ་མཚན་འདི་ནཱ་ལས་མར་འོག་ལས་མར་བཤད་ནི་ཟེར་གསུངམ་མས། ཆོས་རབ་ཏུ་རྣམ་པར་འབྱེད་པའི་མཐར་ཐུག་པའི་ཡེ་ཤེས་ལ་ཕྱག་འཚལ་ལོ་ཟེར་གསུངས་ཏེ། ད་ཨ་ནི་ཆོས་རབ་ཏུ་རྣམ་པར་འབྱེད་པ་ཟེར་མི་འདི་ད་ང་བཅས་ར་ཆོས་ཐམས་ཅད་སྤྱི་དང་རང་མཚན་གྱི་སྒོ་ལས་སོ་སོ་ཕྱེ། ད་ང་བཅས་ར་ཆ་ཁྱབ་འདི་ག་ཅི་སླབ་སྨོ་ཟེར་བ་ཅིན་ཤེས་རབ་ཨིན་པས། ཤེས་རབ་འདི་གིས་ཏེ་ཨ་ནི་གཟུགས་ཨིན། འདི་སྒྲ་ཨིན། འདི་དྲི་ཨིན། འདི་བླང་བྱ་ཨིན། འདི་དོར་བྱ་ཨིན། འདི་རྣམ་མཁྱེན་ཨིན། འདི་འཁོར་བ་ཨིན། འདི་མྱང་འདས་ཨིན་ཟེར་ཏེ་ང་བཅས་ར་ཧ་གོ་ཚུགས་མི་འདི་ག་ར་ཤེས་རབ་ལས་བརྟེན་ཏེ་བྱུངམ་མས་པ། ཨ་ནི་འབདཝ་ད་ཆོས་རབ་ཏུ་རྣམ་པར་འབྱེད་པ་ཟེར། ཆོས་རབ་ཏུ་རྣམ་པར་འབྱེད་པའི་མཐར་ཐུག་པའི་ཡེ་ཤེས་ཟེར་གསུངམ་མས། ཨ་ནི་མཐར་ཐུག་གི་ཡེ་ཤེས་ཟེར་མི་འདི་ག་ཅི་སླབ་སྨོ་ཟེར་བ་ཅིན་རྣམ་མཁྱེན་གྱི་ཡེ་ཤེས་འདི་ཨིན་མས་པ། ཏེ་རྣམ་མཁྱེན་གྱི་ཡེ་ཤེས་ཟེར་བ་ཅིན་ཏེ་ད་འདི་གི་གོང་ན་མེད་པའི་སངས་རྒྱས་ཀྱི་ཇི་ལྟ་བ་དང་ཇི་སྙེད་པ་མཁྱེན་པའི་ཡེ་ཤེས་འདི་ལུ་འདི་ཞུཝ་མས། སངས་རྒྱས་ཀྱི་ཐུགས་རྒྱུད་ལུ་ཡོད་པའི་ཡེ་ཤེས་འདི་ལུ་མཐར་ཐུག་པའི་ཡེ་ཤེས་ལ་ཕྱག་འཚལ་ལོ་ཟེར། དེ་ལ་འདིར་བསྟན་པ་རྣམ་འདྲེན་ཞེས་པའི་བསྟན་པ་500་པ་ཕྲག་བཅུའི་ཚུལ་ཁྲིམས་ཀྱི་ལེའུ་སྐབས་ཏེ་དུས་རབས་20་པ་མཛེ་ཚན་གྱི་བསྐལ་པའི་དུས་འདིར་ཟེར་གསུངས་ཏེ། ད་དེ་ཡང་ད་སྤྱིར་བཏང་གི་ང་བཅས་ར་ད་ལྟའི་སྟོང་གསུམ་མི་མཇེད་ཀྱི་ཞིང་ཁམས་ཟེར་ཏེ་སྟོང་གསུམ་མི་མཇེད་ཀྱི་ཞིང་ཁམས་འདི་ལུ་ཏེ་བསྐལ་བཟང་གི་རྣམ་འདྲེན་2000་བྱོན་ནི་མས། བསྐལ་བཟང་གི་རྣམ་འདྲེན་2000་བྱོན་མི་ནང་ལས་ད་རེས་ཏེ་སངས་རྒྱས་ཤཱཀྱ་ཐུབ་པ་དེ་རྣམ་འདྲེན་བཞི་པ་ཟེར་མས། རྣམ་འདྲེན་བཞི་པ་ཟེར་ཞུ་ཡི། རྣམ་འདྲེན་བཞི་པ་གི་བསྐལ་པ་དེ་ད་ང་བཅས་ར་གི་ད་བསྟན་པ་སྤྱིར་བཏང་གི་ཟེར་རུང་འདྲ། ད་ཚུལ་ཁྲིམས་ཀྱི་བསྟན་པ་ཟེར་རུང་འདྲ། མདོ་ཡི་བསྟན་པ་ཟེར་རུང་འདྲ། ཨ་ནི་བསྟན་པ་གི་གནས་ཚད་དེ་ག་དེམ་ཅིག་གནས་ནི་སྨོ་ཟེར་བ་ཅིན་བསྟན་པ་500་ཕྲག་10་གནས་ནི་ཟེར་གསུངམ་མས། བསྟན་པ་500་ཕྲག་10་ཟེར་མི་འདི་ག་ཅི་སླབ་སྨོ་ཟེར་བ་ཅིན་འབྲས་བུའི་བསྟན་པ་500་ཕྲག 500་ཕྲག་གསུམ། འབྲས་བུའི་བསྟན་པ་500་ཕྲག་གསུམ། འབྲས་བུའི་བསྟན་པ་500་ཕྲག་གསུམ། དེ་ལས་ལུང་གི་བསྟན་པ་500་ཕྲག་གསུམ། རྟགས་ཙམ་འཛིན་པའི་བསྟན་པ་500་ཕྲག་གསུམ་ཟེར་ཏེ་འབདཝ་ད་དོན་དུ་འབྲས་བུའི་བསྟན་པ་ཟེར་མི་འདི་ཧེ་མ་སངས་རྒྱས་ཞལ་བཞུགས་པའི་སྐབས་ལུ་འབད་རུང་འདྲ། དེ་གི་རྗེས་སུ་ལུ་ཡང་ད་ང་བཅས་ར་རྒྱུན་དུ་ཞུགས་པ་དང་ཕྱིར་འོང་བ་དང་ཕྱིར་མི་འོང་བ་དང་དགྲ་བཅོམ་པ་སྟེ་གང་ཟག་ཡ་བཞི་སྐྱེས་བུ་ཟུང་བཞི་གང་ཟག་ཡ་བརྒྱད་ཟེར་ཏེ་ཨ་ནི་གི་འབྲས་བུ་ཐོབ་པའི་གི་གང་ཟག་ཙང་ཙང་བྱོནམ་ད་ད་ཨ་ནི་འབྲས་བུ་གི་བསྟན་པ་ཟེར་ཏེ་ཞུཝ་མས། དེའི་ཤུལ་མ་ལུ་སྒྲུབ་པའི་བསྟན་པ་ཟེར་ཏེ་ང་བཅས་ར་ག་ར་ཏེ་ཉམས་ལེན་འབད་དེ་སྦེ་ཏིང་ངེ་འཛིན་དང་ཏེ་ཤེས་རབ་སྒོམ་སྟེ་སྦེ་ལྷག་མཐོང་སྒོམ་སྟེ་སྦེ་ཏེ་ད་ང་བཅས་ར་གི་བསྟན་པ་གི་སྙིང་པོ་ཉམས་སུ་ལེན་ཏེ་འགྱོ་མི་འདི་ད་སྒྲུབ་པའི་བསྟན་པ་ཨིན་པས། ད་རེས་ཀྱི་ཏེ་ང་བཅས་ར་ལུང་གི་བསྟན་པ་ཟེར་མི་འདི་དེ་ཡང་ཏེ་སྡེ་སྣོད་གསུམ་གྱི་བསྟན་པ། ཏེ་མདོ་སྡེའི་བསྟན་པ། ཏེ་འདུལ་བའི་བསྟན་པ། མདོ་སྡེའི་བསྟན་པ། མངོན་པའི་བསྟན་པ་ཟེར་གསུམ་ཡོདཔ་ད་ད་རེས་མངོན་པའི་བསྟན་པ་ལུ་ལྷོད་དེ་ཡོད་ཟེར་ཏེ་དེ་སྦེ་བཤདཔ་ཨིན། དེ་སྦེ་འབད་ནི་འདི་གིས་500་ཕྲག་གསུམ་གསུམ་འབད་མི་གསུམ་འདི་གིས་གསུམ་དང་ཏེ་དེ་གི་ལུ་ད་རུང་ལུང་གི་བསྟན་རྟགས་ཙམ་འཛིན་པའི་བསྟན་པ་500་ཕྲག་གཅིག་ཟེར། ལྔ་བརྒྱ་ཕྲག་གཅིག་ཟེར་མི་འདི་ང་བཅས་ར་འབད་བ་ཅིན་500རེ་500རེ་ཨིན། ཏེ་འབྲས་བུའི་བསྟན་པ་འདི་501ཟེར་བ་ཅིན་500འབད་མི་གསུམ་ཨིན་པས་1500། ད་རུང་ར་སྒྲུབ་པའི་བསྟན་པ་503ཟེར་བ་ཅིན་འདི་གིས་503ཨིན་པས། ད་ཅི་གི་ད་ལྟོ་གི་ཏེ་བསྡོམས་ད་ཏེ་ང་བཅས་ར་3000ཡར་སོ་ཡི། ཏེ་ད་རུང་ར་ལུང་གི་བསྟན་པ་503ཟེར་བ་ཅིན་ད་ཨ་ནི་ད་རུང་ར་ད་ཅི་གི་གསུམ་འདི་གུ་བཞི་དང་ཕྱེད་ཀ་ཡར་སོ་ཡི། ཏེ་ལུང་གི་རྟགས་ཙམ་འཛིན་པའི་501ཟེར་བ་ཅིན་ད་ཨ་ནི་གུ་ལུ་ད་རུང་500བཀལཝ་ད་ཏེ་500འབད་མི་10ཨིན་པས། 500འབད་མི་10འདི་གིས་ཏེ་ང་བཅས་ར་གི་བསྟན་པ་འདི་དོན་དུ་5000གནས་ནི་ཨིན་པས། སངས་རྒྱས་ཀྱི་བསྟན་པ་འདི་ཏེ་འདུལ་བའི་བསྟན་པ་ཟེར་རུང་འདྲ། ཏེ་ཨ་ནི་གི་བསྟན་པ་འདི་510གནས་ནི་ཨིན་པས། ད་510གི་ནང་ལས་ཡང་ང་བཅས་ཧ་ལམ་ཅིག་རིམ་པ་ཨིན་པ་ཅིན་ཧ་ལམ་ཅིག་དེ་ལས་མར་ཏེ་རྟགས་ཙམ་འཛིན་པའི་བསྟན་པ་འདི་ལུ་ལྷོད་ས་ས་ཅིག་གུ་ལྷོད་སོ་ཡི། ཏེ་ལུང་གི་བསྟན་པ་འདི་ལུ་ཡང་མར་མངོན་པའི་བསྟན་པ་ཏེ་ཕལ་ཆེ་བ་ཅིག་ཡང་རུང་ལྷོད་སོཔ་ཨིན་པས། ད་དེ་སྦེ་འབད་ནི་འདི་གིས་ད་རེས་ནངས་པ་ཏེ་ང་བཅས་ར་གི་ཆོས་ཁོ་ར་ལུ་སྐྱོན་མེད། ཆོས་ཟེར་མི་འདི་ཏེ་སངས་རྒྱས་ད་ཅི་ལོ་འགྲོ་བ་སེམས་ཅན་ཐམས་ཅད་ཀྱི་འགྲོ་བའི་སྡུག་བསྔལ་སྨན་གཅིག་པུ་བདེ་བ་ཐམས་ཅད་འབྱུང་བའི་གནས་ཟེར་གསུངས་དོ་བཟུམ་སྦེ་ཏེ་འགྲོ་བ་སེམས་ཅན་ཐམས་ཅད་སྡུག་བསྔལ་གྱི་སྨན་ཨིན་པས། ཏེ་ཨིན་དེ་ར་འབད་རུང་ང་བཅས་ར་གང་ཟག་གི་སྒྲུབ་པ་པོ་གི་ཁྱད་པར་ལས་བརྟེན་ཏེ་ཏེ་ལེ་ཤ་ཅིག་འོང་མི་འདི་ཏེ་ང་བཅས་ར་གི་སྒྲུབ་ཐངས་གང་ཟག་ལས་བརྟེན་ཏེ་འགྱོ་འགྱོཝ་མ་གཏོགས་ཆོས་འདི་ལུ་སྐྱོན་མེད་ཟེར་ཞུ་ནི། ད་དེ་སྦེ་འབད་ནི་འདི་གིས་ད་ང་བཅས་ར་ཏེ་སངས་རྒྱས་ཀྱི་བསྟན་པ་འདི་ད་ད་རེས་ཀྱི་མནོ་བསམ་བཏང་བལྟ་བ་ཅིན་ཏེ་བླམ་ཆོསཔ་ལེ་ཤ་ཅིག་ཏེ་ཨ་ནི་བཟུམ་སྦེ་མ་ལེ་ཤ་ཅིག་འདྲཝ་མ་འདྲཝ་ལེ་ཤ་ཅིག་འོང་མི་འདི་ད་རྟགས་ཙམ་འཛིན་པའི་བསྟན་པ་འདི་ལུ་ཏེ་ལྷོད་རེ་མས། ད་དེ་སྦེ་འབད་ནི་འདི་གིས་ཏེ་དུས་ཚོད་ཀྱི་ཏེ་མ་འདྲེས་སྙིགས་མ་ལྔ་བདོ་ཟེར་མི་འདི་ར་ཨ་ནི་མས། སྙིགས་མ་ལྔ་ཡི་གི་ཏེ་རང་བཞིན་འདི་རིམ་པ་བཞིན་དུ་བདོ་ཟེར་མི་འདི་ཡར་འཕེལ་འོང་མི་འདི་ལུ་སླབ་མས། ད་རེས་སྙིགས་མ་ལྔ་བདོ་དེ་སྦེ་སྙིགས་མ་ལྔ་ཡི་གི་དུས་ལུ་ཏེ་དུས་རབས་21པ། དུས་རབས་21པའི་སྐབས་ལུ་ཏེ་ང་བཅས་ར་རྫས་མཚོན་ཆ་གི་བསྐལ་པ་ཨིན་ཟེར་ཏེ། མཚོན་ཆ་གི་བསྐལ་པ་དང་ནད་ཀྱི་བསྐལ་པ་དང་དེ་ལ་སོགས་པ་ལེ་ཤ་ཅིག་ཨིན་པས། ད་དཔེར་ན་མཚོན་ཆ་གི་བསྐལ་པ་ཟེར་བ་ཅིན་ཏེ་ད་རེས་ནངས་པ་ང་བཅས་ར་དམག་རྐྱབ་མི་རྒྱལ་ཁབ་ནང་ལུ་ག་དེམ་ཅིག་འདུག། དམག་རྐྱབ་མི་གནམ་མེད་ས་མེད་དམག། རྒྱལ་ཁབ་ནང་ན་གཅིག་གཅིག་ནང་ན་མ་འགྲིག། ཕྱི་རྒྱལ་ཁབ་དང་རྒྱལ་ཁབ་མ་འགྲིག། རང་ན་ནང་ན་གི་ཆོས་ལུགས་ཀྱི་སྐོར་ལས་མ་འགྲིག། མི་རིགས་ཀྱི་སྐོར་ལས་མ་འགྲིག། ཏེ་ཨ་ནི་བཟུམ་སྦེ་གི་ང་བཅས་ར་རྒྱུ་ནོར་གྱི་སྐོར་ལས་མ་འགྲིག། ཨ་ནི་བཟུམ་སྦེ་འབད་མི་ལེ་ཤ་ཅིག་ཡོད་ནི་འདི་གིས་ད་ཨ་ནི་མཚོན་གྱི་བསྐལ་པའི་དུས་འདིར་ཟེར་གསུངས་མས། ཕྱིའི་དངོས་པོ་རིག་གནས་འཕེལ་རྒྱས་བྱུང་བ་དང་འབྱུང་འགྱུར་བཞིན། ཟེར་མི་འདི་ཕྱིའི་དངོས་པོ་ཏེ་རིག་པའི་གནས་ད་ག་དེམ་ཅིག་གི་ཏེ་འཕེལ་རྒྱས་བྱུང་མས། ང་བཅས་ར་ད་དཔེར་ན་ཤེས་རིག་ལུ་མནོ་བསམ་བཏང་བ་ཅིན་ང་བཅས་ར་ཨིང་ལིཤ་བཟུམ་ཅིག་མནོ་བསམ་བཏང་ས་ཅིག་རུང་ད་ལྟའི་འཛམ་བུ་གླིང་ནང་ལུ་རྒྱལ་ཡོངས་ཀྱི་ད་རེས་ནངས་པ་ན་གཞོན་ཨ་ལུ་ཚུ་ཆུང་ཀུ་ཅིག་གིས་ར་ཤེས་ཏེ་སྦེ་འབད་བའི་གི་དུས་ཚོད་ཨིན་པས། ཨ་ནི་འབདཝ་ད་ཕྱིའི་དངོས་པོ་དང་རིག་གནས་ཏེ་རིག་པའི་གནས་འདི་ཚུ་རིམ་པ་བཞིན་དུ་འཕེལ་ཏེ་འབྱུང་བ་ད་ལྟ་ཧེ་མ་ཡང་བྱུང་། ད་མ་འོངས་པ་ལས་འབྱུང་བཞིན་པ་ཨིན་ཟེར། ནང་བསམ་པའི་འཕེལ་རྒྱས་ཀྱང་ལྷན་ཅིག་ཏུ་རྒྱས་པ་རྒྱལ་མཁོ་ཆེ་ཞིང་ཟེར་གསུངས་མས། ད་ཕྱིའི་འབྱུང་བ་བཞི་གི་དངོས་པོ་ང་བཅས་ར་དཔལ་འབྱོར་གོང་འཕེལ་ཏེ་འཕྲུལ་སྟོབས་རྒྱུ་སྟོབས་ལ་སོགས་པ་ལེ་ཤ་ཅིག་གོང་འཕེལ་འགྱོཝ་མས་ཟེར་མས། ཕྱིའི་འབྱུང་བའི་གི་ད་འཕྲུལ་སྟོབས་དང་རྒྱུ་སྟོབས་དང་ཚན་རིག་དང་འཕྲུལ་རིག་ལ་སོགས་པ་ལེ་ཤ་ཅིག་གོང་འཕེལ་འགྱོཝ་ད་ནང་གི་སེམས་ཀྱི་མནོ་བསམ་འདི་བཏང་ཐངས་འདི་ཚུ་ཡང་རིམ་པ་བཞིན་དུ་སྦེ་ང་བཅས་ར་དེ་དང་གཅིག་ཁར་སྦེ་ཏེ་གོང་འཕེལ་འགྱོ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཏེ་དེ་སྦེ་གསུངས་མས། ཏེ་འདི་ལུ་ཡང་ད་ནང་གི་ཏེ་བསམ་པའི་གི་འཕེལ་རྒྱས་འགྱོ་དགོ་པ་ལུ་ག་ཅི་ལུ་བརྟེན་དགོཔ་སྨོ་ཟེར་བ་ཅིན་དེ་ལུ་ནང་དོན་རིག་པ་ལུ་བརྟེན་དགོ་ཟེར། ཏེ་སྤྱིར་བཏང་གི་ང་བཅས་ར་རིག་པའི་གནས་ཆེན་ལྔ་དང་གནས་ཆུང་ལྔ་ཟེར་ཏེ་ཡོད། རིག་པའི་གནས་ཆེན་ལྔ་ཟེར་བ་ཅིན་སྒྲ་དང་ཚད་མ་བཟོ་དང་གསོ་བ། ད་ཨ་ནི་ལུ་རིག་པའི་གནས་ཆེན་ལྔ་ཟེར་ཏེ་སླབ་ཨིན། ནང་དོན་རིག་པ་དེ་གུ་ལུ། ད་ཨ་ནི་རིག་པའི་གནས་ཆེན་ལྔ་ཟེར་ཏེ། ཏེ་ཟློས་གར་སྡེབ་སྦྱོར་ཏེ་སྙན་ངག་སྙན་འཇེབས་ཏེ་ ཏེ་སྐར་རྩིས་ཨ་ནི་འདི་ལུ་ཏེ་རིག་པའི་གནས་ཆུང་ང་ཟེར་ཏེ་སླབ་མས། ད་དེའི་ནང་ལས་ལུ་ཡང་ཨ་ནི་ཚུ་ག་ར་སྒྲ་ཡང་ལྷབ་དགོ། གསོ་བ་ཡང་ལྷབ་དགོ། དེ་བཟུམ་སྦེ་ཚད་མ་དང་དེ་བཟུམ་སྦེ་ང་བཅས་ར་བཟོ་རིག་པ་ལ་སོགས་པ་ལུ་ལྷབ་དགོ་ཟེར། ཏེ་དེའི་ནང་དོན་ཉིད་ལས་ང་བཅས་ར་ནང་དོན་རིག་པ་ཟེར་མི་འདི་ནང་པ་སངས་རྒྱས་པའི་གི་ཆོས་ཀྱི་རིམ་པ་ནི་ཆོས་ཀྱི་ཚུལ་སངས་རྒྱས་ཀྱིས་གསུངས་བཞག་པའི་གི་ཆོས་ཀྱི་ནང་ལས་ཏེ་ག་ཅི་ར་ཁག་ཆེཝ་སྨོ་ཟེར་བ་ཅིན་ཆོས་ཚུལ་འདི་བསམ་པ་དང་སྒོམ་པ་གི་སྒོ་ལས་སྒྲུབ་པ་ཉམས་སུ་ལེན་དགོ་པ་འདི་གནམ་མེད་ས་མེད་ཁག་ཆེ་ཟེར་གསུངས་པས། དེ་གི་ཚུལ་ཨ་ནི་གི་ཚུལ་ཨ་ནི་གི་དོན་དག་འདི་ཚུ་རིམ་པ་བཞིན་དུ་ཤེས་དགོ་མི་འདི་ཡང་ང་བཅས་ཟབ་ཅིང་བརླིང་བའི་གཞུང་ཆེན་པོ་དག་ལྟ་བར་མ་གོ་བའི་སྐྱེ་བོ་དེ་དག་གི་བསོད་ནམས་ཀྱི་བགོ་སྐལ་དུ་ཆོས་རབ་ཏུ་རྣམ་པར་འབྱེད་པའི་ཤེས་རབ་སྣང་བར་རྒྱས་པར་བྱེད་པའི་བསྟན་བཅོས་ཏེ། ཚིག་ཉུང་དོན་གཙོ་བོར་བྱེད་པ་ལ་ཟེར་གསུངས་མས། བློ་གསར་མིག་འབྱེད་ཅེས་བྱ་བ་དེ་ཉིད་བཤད་པར་བྱའོ་ཟེར། ད་ང་བཅས་ར་གི་དཔེར་ན་ནང་པ་སངས་རྒྱས་པའི་གི་ཆོས་དཔེར་ན་བཀའ་འགྱུར་བཟུམ་ཅིག་འབད་བ་ཅིན་བཀའ་འགྱུར་101དེ་ཅིག་ཏེ་བརྒྱ་ལྷགཔ་ཅིག་ལ་ལུ་ཅིག་ནང་ལུ། ད་ཨ་ནི་སྦེ་པོ་ཏི་ཨ་ནེམ་ཅིག་ཡོད། ཏེ་བསྟན་འགྱུར་འབད་བ་ཅིན་ཏེ་200ལྷགཔ་ཅིག་ཨིན་པས། ཏེ་སངས་རྒྱས་ཀྱིས་གསུངས་མི་གི་བཀའ་དང་རྒྱ་གར་འཕགས་པའི་ཡུལ་གྱི་པཎྜི་ཏ་དང་གྲུབ་ཐོབ་འདི་ཚུ་གིས་གསུངས་བཞག་པའི་གི་བསྟན་འགྱུར་བཀའ་འགྱུར་པོ་ཏི་100ལྷགཔ་ཅིག་དང་བསྟན་འགྱུར་པོ་ཏི་200ལྷགཔ་ཅིག། ཏེ་ཨ་ནེམ་ཅིག་ཨ་ནི་ཚུ་ག་ར་རང་གིས་ཕྲང་ཕྲང་ལྷག་བལྟ་བ་ཅིན་དེའི་ནང་ན་གི་དོན་འདི་ཟབ་དྲགས་སྦེ་བརླིང་བ་དེ་ག་ཅི་འབད་རུང་ང་བཅས་ར་ཕར་ས་ཁྲ་ཚིག་ཡང་དེ་གནམ་མེད་ས་མེད་ང་བཅས་ར་གིས་གོ་མ་ཚུགས་པས། ད་ཨ་ནི་གཞུང་ཆེན་པོ་འདི་ཚུ་ལུ་ཏེ་དེ་ཚུ་ཨ་ནི་བཟུམ་སྦེ་ཡོད་ནི་འདི་གིས་ཏེ་ལྟ་དགོ་པའི་སྣང་ས་ཅིག་རུང་རང་གིས་ཧ་གོ་མ་ཚུགས་པའི་གི་ཏེ་སྐྱེ་བོ་ཏེ་ཕལ་པ་ལེ་ཤ་ཅིག་ཡོད་ཟེར་མས། དེ་ཚུ་གི་བསོད་ནམས་ཀྱི་བགོ་སྐལ་འདི་སྦེ་ཆོས་རབ་ཏུ་རྣམ་པར་འབྱེད་པའི་ཤེས་རབ། ཏེ་ང་བཅས་ར་གི་རིག་པ་དགོ་པས་པ། ཆོས་རབ་ཏུ་རྣམ་པར་འབྱེད་པའི་ཤེས་རབ་འདི་མེད་པ་ཅིན་ཏེ་ཆོས་འདི་ཕར་བཞག་འཇིག་རྟེན་ཅིག་རྐྱབ་དགོ་ས་ཅིག་རུང་ང་བཅས་ར་ཆ་ཁྱབ་ཀྱིས་འཇིག་རྟེན་འདི་ཏེ་ཁེ་འོང་ག་རྒུད་འོང་ག་ཏེ་ལེགས་ཤོམ་ཨིན་ན་བྱ་ནི་ཨིན་ན་ཤེས་རབ་ཏུ་རྣམ་པར་འབྱེད་པའི་ཤེས་རབ་མེད་པ་ཅིན་མི་ཤེསཔ་ཨིན་པས། ཏེ་དེ་བཟུམ་སྦེ་ང་བཅས་ར་ཏེ་དམ་པའི་ཆོས་ཟེར་མི་འདི་ཡང་ཏེ་རིམ་པ་བཞིན་དུ་དང་པོ་ཐོས་པའི་ཤེས་རབ། དེ་ལས་བསམ་པའི་ཤེས་རབ། དེ་ལས་སྒོམ་པའི་ཤེས་རབ་ལས་བརྟེན་ཏེ་རིམ་པ་བཞིན་དུ་ཏེ་ཐོས་བསམ་སྒོམ་གསུམ་གྱི་ཤེས་རབ་འདི་རིམ་པ་བཞིན་དུ་ཏེ་རྒྱུད་ལུ་སྐྱེ་འགྱོ་དགོ། སློབ་དཔོན་དབྱིག་གཉེན་གྱིས་ཚུལ་འདི་ཐོས་དང་བསམ་ལྡན་པས། སྒོམ་པ་ལ་ནི་རབ་ཏུ་སྦྱོར་ཟེར་གསུངས་དོ་བཟུམ་སྦེ་དང་པོ་ཐོས་བསམ་ཏེ་གཞུང་ལུ་ཐོས་བསམ་འབད། ཏེ་རིམ་པ་བཞིན་དུ་རང་གི་ཉམས་སུ་རྒྱུད་ཐོག་ཏུ་བཀལ་ཏེ་ཉམས་སུ་བླངས་སྦེ་འབད་བ་ཅིན་ཏེ་ཆོས་སྒྲུབ་པའི་གི་རིམ་པ་འདི་དེ་སྦེ་ཨིན་ཟེར། ཏེ་དེ་སྦེ་འབད་ནི་འདི་གིས་དེང་སང་གི་མི་འདི་ཚུ་གི་བསོད་ནམས་ཀྱི་བགོ་སྐལ་དུ་གྱུར་པའི་ཆོས་རབ་ཏུ་རྣམ་པར་འབྱེད་པའི་སྣང་བ་རྒྱས་ནི་གི་དོན་ལས་བསྟན་བཅོས་འདི་ང་གི་འདི་དཔེ་ཆ་འདི་ང་གི་གཞུང་འདི་ཚིག་ཉུང་ཀུ་སྦེ་གོ་བདེ་ཏོག་ཏོ་སྦེ་གཙོ་བོར་བྱས་ཏེ་སྦེ་བརྩམས་བཞག་ནི་འདི་གིས་འདི་གི་མཚན་འདི་ཡང་བློ་གསར་མིག་འབྱེད་ཟེར་མི་འདི་དེ་སྦེ་ཏེ་མཚན་དེ་སྦེ་གསོལཝ་ཨིན་ཟེར། ཏེ་རིམ་པ་བཞིན་དུ་ནཱ་ལས་མར་ཏེ་བཤད་ནི་ཨིན་ཟེར་གསུངས་མས། ད་བློ་གསར་མིག་འབྱེད་འདི་བཤད་པ་ལུ་ད་ང་བཅས་ར་འདི་ལུ་ཡང་འགྲོ་བ་སེམས་ཅན་ཐམས་ཅད་ཀྱི་ད་ནང་ན་གི་ཞེ་འདོད་གཅིག་པ་ཟེར་རུང་འདྲ། ཏེ་འདི་མནོ་བསམ་སྤྱི་མཐུན་གྱི་མནོ་བསམ་འདི་ག་དེ་སྦེ་ཡོདཔ་སྨོ་ཟེར་བ་ཅིན་འགྲོ་བ་སེམས་ཅན་ཐམས་ཅད་བདེ་བ་དགོཔ་འདྲ་འདྲ་ཨིན་ཟེར་གསུངས་མས། འབུ་སྲིན་གྲོག་མོ་ཡན་ཆད་ང་བཅས་ར་བདེ་བ་མ་དགོཔ་ག་ཡང་མེད། ཐམས་ཅད་བདེ་བ་དོན་དུ་གཉེར་བ་ཨིན། དོན་བདེ་བ་དགོ་པའི་གི་མནོ་བསམ་བཏང་མི་ཨིན། སྡུག་བསྔལ་མི་འདོད་པ་ཟེར་མི་སྡུག་བསྔལ་དགོ་མི་ག་ཡང་མེད། འབུ་སྲིན་གྱོག་མོ་ཡན་ཆད་ང་བཅས་ར་དཔེར་ན་གྱོག་མོ་ཅིག་གིས་ཕར་གྱི་ནང་ཐེབས་པའི་གནས་སྟངས་འདི་བལྟ་བ་ཅིན་ཁོ་གིས་ས་ནང་ལས་ཡར་ས་བཏོན། ཁོ་ར་གི་ཁྱིམ་བཟོ། བཟའ་ནི་གི་གནས་སྐབས་བཟོ། ཁོ་ར་གི་ཏེ་མར་སྒོང་རྡོག་བུད་ནི་གི་མནོ་བསམ་བཏང་། དེ་ཚུ་གི་བདེ་ཐབས་བཟོ་འབད་མི་ག་ར་བདེ་བ་དགོ་ནི་གི་མནོ་བསམ། ཆུང་ཀུ་ཅིག་འདྲོག་བལྟ་བ་ཅིན་ཁོ་གནམ་མེད་ས་མེད་འདྲོག་འབད་མི་འདི་སྡུག་བསྔལ་འདི་མ་དགོཔ་སྦེ། ད་ཨ་ནི་འབདཝ་ད་འགྲོ་བ་སེམས་ཅན་ཐམས་ཅད་བདེ་བ་འདོད་པ་འདི་དང་སྡུག་བསྔལ་མི་འདོད་པ་འདི་མཉམ་པ་ཨིན་ཟེར་གསུངས་མི་འདི་ཅོག་ར་འཐད་ཟེར། ག་ར། དེ་ཡང་ང་བཅས་ར་ཆ་ཁྱབ་རང་རིག་ཤེས་རིག་བཀྲ་བའི་མིང་ཙམ་མི་ཙམ་མ་ཟད་བླུན་ཞིང་གཏི་མུག་པ་ཐ་ན་སྲོག་ཆགས་འབུ་སྲིན་ཕྲ་མོ་ཡན་ཆད་བདེ་བ་འདོད་པ་ཞིག་བདེ་བ་ཞིག་འདོད་པ་དང་ད་ཅི་ཞུ་དོ་བཟུམ་སྦེ། ད་ང་བཅས་ར་ཆ་ཁྱབ་ཤེས་རིག་རྣམ་པར་བཀྲ་བ་མི་འདི་ལུ་འདི་མནོ་བསམ་བཏང་ནི་གནམ་མེད་ས་མེད་མཁས་དྲགས། མི་གིས་འདི་ད་ང་བཅས་ར་ཚན་རིག་ལུ་མནོ་བསམ་བཏང་ས་ཅིག་རུང་ཡར་ནམ་མཁའ་ལས་འཕུར་ལུ་འཕུར་ཚུགས་པའི་གི་འཕྲུལ་ཆས་བཟོ་ཤེས་པའི། ས་ལས་ཕར་འབུཔ་གྱོག་མོ་བཟུམ་སྦེ་འདི་འགྱོ་བཏུབ་པའི་གི་ཏེ་ད་ད་རེས་ནངས་པ་ཏེ་ག་རི་ཟེར་ཏེ་ ག་དེམ་ཅིག་འདུག། དེ་བཟུམ་སྦེ་གི་འཕྲུལ་ཆས་ག་དེམ་ཅིག་འདུག། ང་བཅས་ར་དེ་ཚུ་ཚན་རིག་གིས་བཟོ་བཟོཝ་ཨིན་པས། ཨ་ནི་བཟུམ་སྦེ་གི་ཤེས་རིག་རྣམ་པར་བཀྲ་བ། ཐ་ན་ང་བཅས་ར་མི་རྩ་གི་ཕལ་པ་ཅིག་ཨིན་རུང་རང་གི་སྟོབས་སྦེ་རང་གི་ཅ་སྐྱེས་ཏེ་རང་དེ་འབད་ཤེས་པའི་གི་ཏེ་གནས་སྐབས་ཐབས་ཤེས་ཡོད། དུད་འགྲོ་སེམས་ཅན་འདི་ག་དེམ་ཅིག་གི་བཟངམ་ཨིན་ཟེར་སླབ་ས་ཅི་རུང་ནོརབུ་ཨིན་ཟེར་སླབ་ས་ཅི་རུང་ཏེ་ཐ་ན་རང་གི་བྱ་ཅིག་སྐྱེས་ཏེ་སྦེ་རང་གི་བདེ་ཐབས་ཅིག་ར་ལེགས་ཤོམ་ཅིག་སྡོད་མ་ཤེས་པས་ཨིན། དེ་སྦེ་འབད་ནི་གིས་ཤེས་རིག་རྣམ་པར་བཀྲ་བའི་མི་ཙམ་དུ་མ་ཟད་བླུན་ཞིང་གཏི་མུག་པ་ཐ་ན་དུད་འགྲོ་ཏེ་སྲོག་ཆགས་འབུ་སྲིན་ཡན་ཆད་ལུ་ཏེ་བདེ་བ་དགོ་ནི་དང་སྡུག་བསྔལ་ཕྲ་མོ་ཙམ་ཡང་མི་དགོ་ནི་ཏེ་མི་འདོད་པ་དེ་ཏེ་ག་ར་གིས་ཏེ་བློ་མཐུན་ནི་ག་ར་གིས་གཅིག་མཐུན་ཏེ་མནོ་བསམ་བཏང་ཐངས་དེ་ཨ་ནི་ཅོག་ར་འཐད་ཟེར་གསུངམ་མས། དེ་སྦེ་འབད་ནི་དེ་གིས་རང་ཨིན་རུང་འདྲ་གཞན་སེམས་ཅན་ག་ཨིན་རུང་འདྲ་སུ་ཨིན་ཡང་བདེ་བ་འབྱུང་བ་དང་སྡུག་བསྔལ་མི་འབྱུང་བའི་ཐབས་ཤེས་བྱ་གེ་ཟེར་མས། ང་བཅས་ར་ཆ་ཁྱབ་ཏེ་སེམས་ཅན་ཨིན་རུང་འདྲ་རང་ཨིན་རུང་འདྲ་ནམ་ར་འབད་རུང་ང་བཅས་ར་བདེ་བ་འདི་དགོ་སྡུག་བསྔལ་འདི་མི་དགོ། སྡུག་བསྔལ་མི་དགོ་འདི་དང་བདེ་བ་དགོ་པ་ཅིན་ད་སྡུག་བསྔལ་མ་དགོ་པའི་གི་ཐབས་ཤེས་ཅིག་དང་བདེ་བ་འབྱུང་བའི་གི་ཐབས་ཤེས་ཅིག་སྡུག་བསྔལ་མི་འབྱུང་བའི་གི་ཐབས་ཅིག་ང་བཅས་ར་ཆ་ཁྱབ་ཀྱིས་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་གསུངམ་མས། དེ་སྦེ་མེན་པ་ཅིན་རང་ལུ་བདེ་བ་ཅིག་འབྱུང་པ་ཅིན་ཟེར་ང་ལུ་བདེ་བ་ཅིག་འོང་པ་ཅིན་ང་ལུ་བདེ་བ་ཅིག་འོང་བར་ཤོག་ཟེར་དེ་བཟུམ་སྦེ་གི་མནོ་བསམ་བཏང་ནི་ཅིག། སྡུག་བསྔལ་ཅིག་མེད་པ་ཅིན་མེད་རུང་བཏུབ་པས། སྡུག་བསྔལ་འདི་མེད་པར་ཤོག་ཟེར་བའི་གི་མནོ་བསམ་བཏངམ་ཙམ་ཅིག་གིས་ཨ་ནི་གི་བདེ་བ་ཆེན་པོ་འདི་ལུ་སྒུག་སྡོད་པ་ཅིན་ང་བཅས་ར་ཨ་ནེམ་ཅིག་གི་བདེ་བ་ཙམ་གྱིས་བདེ་བ་འབྱུང་ནི་ཅིག་དང་ཏེ་མནོ་བསམ་བཏངམ་ཅིག་གིས་སྡུག་བསྔལ་འདི་སེལ་མི་ནུས་ཟེར་མས། སྡུག་བསྔལ་འདི་སེལ་ཡང་མི་ཚུགས། བདེ་བ་འདི་སྒྲུབ་ཡང་མི་ཚུགས། དཔེར་ན་ང་བཅས་ར་ལོ་ཐོག་ཅིག་མར་བཏབ་པ་ཅིན་ད་ངེ་གི་ལོ་ཐོག་འདི་དུས་ཅི་ཨ་རིང་ལྕང་ལ་རྐྱབ་ནི་ཨིན། ལྕང་ལ་མ་རྐྱབ་པ་ཅིན་ད་ངེ་གི་ཨ་རིང་ནང་ལུ་ལོ་ཐོག་སྐྱེ་བར་ཤོག་ཟེར། ཏེ་ངེ་གི་ཨ་རིང་ནང་ལུ་ཏེ་ད་ཚོད་བསྲེ་སྐྱེ་བར་ཤོག་ཟེར་ཨ་ནི་བཟུམ་སྦེ་གི་མནོ་བསམ་བཏང་སྡོད་པ་ཅིན་ལོ་ཐོག་ནམ་ཡང་མི་འབྱུང་དོ་བཟུམ་སྦེ་ཏེ་ང་བཅས་ར་ཆ་ཁྱབ་ཀྱིས་བདེ་བ་དགོ་ནི་དང་སྡུག་བསྔལ་མ་དགོ་པའི་གི་ཐབས་འདི་ཏེ་སྡུག་བསྔལ་མེད་པར་ཤོག། བདེ་བ་ཏེ་འོང་བར་ཤོག་ཟེར་ང་བཅས་ར་ཆ་ཁྱབ་སྨོན་ལམ་བཏབ་བཞག་པ་ཅིག་དང་སེམས་བསྐྱེད་པ་ཙམ་ཅིག་གིས་མི་བཏུབ་ཟེར་གསུངས་པས། དེ་གིས་ཏེ་ལཱ་འབད་དགོ་མི་དཔེར་ན་ད་ཅི་ཞིང་ནང་ལུ་རང་གི་འདོད་པ་ཙམ་ཅིག་གིས་རང་གིས་སྨོན་ལམ་བཏབ་པ་ཙམ་ཅིག་གིས་ཏེ་ཞིང་ནང་ལུ་ལོ་ཐོག་མི་སྨིན་དོ་བཟུམ་ཅིག་ཨིན། ཏེ་ཨ་ནི་བཟུམ་སྦེ་ལོ་ཐོག་འདི་སྨིན་དགོ་པ་ཅིན་ཨིན་ཅི་མིན་ཅི་ང་བཅས་ར་ཆ་ཁྱབ་ལུ་ཏེ་ལཱ་འབད་དགོཔ་ཨིན། ལཱ་འབད་དེ་སྦེ་ལོ་ཐོག་འདི་སྨིན་འོང་དགོ། དཔེ་ཨ་ནི་བཟུམ་སྦེ་ད་རེས་འབད་རུང་ཕན་པ་བདེ་བའི་གི་བདེ་བ་ཅིག་སྒྲུབ་ནི་དང་གནོད་པའི་གི་སྡུག་བསྔལ་འདི་སྤང་བ་ཅིན་དེ་གི་ཐབས་ལུ་འགྲིག་དགོ། ཕན་པ་བདེ་བའི་གི་རྒྱུ་འདི་སྒྲུབ་པར་བྱེད་པ་ཅིན་སྒྲུབ་ཐབས་ཀྱི་ག་དེ་སྦེ་ཨིན་ན། གནོད་པ་སྡུག་བསྔལ་འདི་སྤང་དགོ་པས་མནོ་བ་ཅིན་འདི་སྤང་བའི་གི་ཐབས་ག་དེ་སྦེ་ཨིན་ན། ཨ་ནི་ཐབས་འདི་ད་ང་བཅས་ར་སྤྱིར་བཏང་གི་ཆོས་ལུ་བརྟེན་ནས་སྒྲུབ་པ་དང་སྒྲུབ་ནི་ཅིག། ཆོས་ལུ་བརྟེན་ནས་སྒྲུབ་པ་དང་འདྲ་བ་ཐམས་ཅད་ཐབས་ཚུལ་ག་དེ་སྦེ་འབད་ས་ཅི་རུང་ཡང་དག་པ་ཨིན། མཐར་ཕྱིན་པ་སྒྲུབ་མི་ནུས་པ་དང་ཆོས་ཀྱི་ཐོག་ལས་འབད་ཚེ་ང་བཅས་ར་འཇིག་རྟེན་ལུ་བརྟེན་ཞིནམ་ལས་ད་ཐབས་ཨ་ནི་གཏན་གྱི་བདེ་བ་འདི་སྒྲུབ་མི་ནུས་ཟེར་གསུངས་པའི་དོན་དུ། ད་ཆོས་ལས་བརྟེན་ཏེ་འབད་བ་ཅིན་ཚེ་ད་རེས་ཀྱི་འབད་རུང་ཚེ་འདི་དང་སྐྱེ་བ་ཕྱི་མ་དེ་ཡི་ཕྱི་མ་ལ་སོགས་པའི་གི་དེ་ཅིག་ཚེ་རབས་མང་པོ་ཅིག་བདེ་བ་སྐྱེད་ཐུབ་ནི་དང་སྡུག་བསྔལ་སེལ་ནུས་པ་དང་ཚེ་ད་རེས་འབད་རུང་མནོ་བསམ་བཏང་ས་ཅི་རུང་ཏེ་བདེ་བ་སྐྱེད་པའི་གི་ཐབས་དང་སྡུག་བསྔལ་སྤང་བའི་གི་ཐབས་འདི་ཏེ་ལེ་ཤ་ཅིག་ཡོད་དེ་ར་འབད་རུང་ཏེ་ཐབས་ཟབ་མོ་འདི་དང་ཐབས་ནང་ལས་ཐབས་ཁྱད་པར་ཅན་འདི་དམ་པའི་ཆོས་ལས་ལྷག་པ་གཞན་མེད་ཟེར་ཏེ་དེ་སྦེ་གསུངམ་མས་ཟེར་ཞུ་ནི།